ཏེ་ད་སློབ་དཔོན་དབྱངས་བློ་གྲོས། ཏེ་ཁོ་རའི་གི་ཆུང་མི་འདི་ཡེ་ཤེས་རིན་ཆེན་ཟེར་ཞུ་ཡི་ལགས། ད་ཨ་ནི་ཁོང་རྣམ་པ་གཉིས་འདི་རྫོགས་ཆེན་གྱི་ཁྲིད་ཡེ་ཤེས་བླ་མ་དང་དེ་ལས་སྙན་བརྒྱུད་ཕྱག་ཆེན་སྙན་བརྒྱུད་ཀྱི་ཟིན་བྲིས་འདི་ཚུ་ཞུ་སྟེ་གི་འདུག་ཟེར་མས་ལགས། ད་ང་བཅས་ར་སྙན་བརྒྱུད་ཀྱི་ཟིན་བྲིས་ཚུ་ཕྱག་ཆེན་མིན་ནུག་སྨ་རེ། ཕྱག་ཆེན་འདི་ང་གིས་ད་ལྟོ་ཨ་ནི་འགྲེལ་པ་བཟུམ་སྦེ་ཚིག་འགྲེལ་སྦེ་བཙུགས་བཙུགསཔ་ཨིན་མས་ལགས། ད་ཨ་ནི་གི་སྐབས་ལུ་ཏེ་རུང་ད་རེས་རྡོར་སློབ་རིན་པོ་ཆེ་དང་ཏེ་དབྱངས་བློ་སྐུ་དྲིན་ཆེ་མི་རྣམ་པ་གཉིས་ཏེ་ཕར་ལུ་ཏེ་སྣང་རྒྱུད་དགོན་པ་ལུ་དེ་ལས་རྗེ་བླ་མ་བསྟན་འཛིན་དོན་གྲུབ་ཀྱི་ཞབས་ས་ལས་རྫོགས་ཆེན་གྱི་ཁྲིད་ཡེ་ཤེས་བླ་མ་དང་དེ་ལས་ང་བཅས་ར་སྙན་བརྒྱུད་ཀྱི་ཟིན་བྲིས་འདི་ཚུ་ཞུ་སྟེ་གི་སྦེ་ཏེ་ཞུ་ཚར་ནུག་ཟེར་མས། ཞུ་ཟིན་ནས་གཏང་རག་ཚོགས་འཁོར་ཟེར་དེ་འོག་ལས་ཏེ་ད་གཏང་རག་གི་ཚོགས་འཁོར་སྐོར་རིམ་པ་དང་ཏེ་ད་ཁ་ཐུག་ཀྲིག་ཀྲི་རྐྱབ་ཅི་ཟེར། ད་ཨ་ནི་ཚུ་གྲོལ་སྦེ་སྦེ་དེ་ལས་རུང་ཏེ་ད་དེ་སྒང་ལས་ཏེ་ད་སློབ་དཔོན་ག་ཅི་ལོ་འཆི་མེད་ལགས། དབྱངས་བློ་འཆི་མེད་དབྱངས་སྐུ་དྲིན་ཆེ་མི་ནང་ཏེ་འབྲུག་ལུ་ལོག་སྟེ་བྱོན་ཅི་ཟེར་མས། ཏེ་དེ་ལས་ང་བཅས་སློབ་དཔོན་རྡོར་སློབ་བསོད་ནམས་རྒྱ་མཚོ་ཏེ་སྐབས་ཅིག་ཕར་ཏེ་རྗེ་བླ་མའི་ཕྱག་ཞུ་ཕར་བཞུགས་སྦེ་སྦེ་ཏེ་ཟླཝ་དང་པའི་གི་ནང་རྗེ་བླ་མ་དཔོན་གཡོག་བྲག་ཕུག་མ་ར་ཏི་ཀ་ཚེ་སྒྲུབ་གནང་བར་བྱོན་སྐབས་ཁོ་བོའི་ཕག་མོའི་བསྙེན་མཚམས་བཅད། དེ་ལས་ཟླཝ་དང་པའི་ནང་ལུ་དེ་ལས་ཏེ་རྗེ་བླ་མ་དཔོན་གཡོག་ཟེར་སྐབས་སུ་ལུ་ཨ་ནི་ག་ང་བཅས་ར་བླམ་བསམ་སེ་གནས་ཐོས་གྲོལ་བླམ་བབས་འཆི་མེད་ཀྱིས་གསུངས་ཏེ་ཕྱག་ཞུ་དེ་ཁོང་ཨིན་ཟེར། ཁོ་སློབ་དཔོན་དབྱངས་སྒྲོལ་གྱི་ནས་ཏེ་ད་རེས་སློབ་དཔོན་རྡོར་སློབ་ཡོད་ག་མེད་ག་མ་ཤེས། ད་ཨ་ནི་སྦེ་ཡར་མ་ར་ཏི་ཀ་ལུ་དེ་ལས་ཏེ་ད་རེས་སྐྱབས་རྗེ་ཁྲི་ཟུར་རིན་པོ་ཆེ་ཚེ་སྒྲུབ་གནང་། ཏེ་ཁོང་ཡང་ཁ་ཐུན་དགེ་སྦྱོར་རེ་བསགས། ཏེ་ཉི་མ་ཉི་མ་དེ་ལས་ཏེ་རྗེ་བླ་མ་བསྟན་འཛིན་དོན་གྲུབ་ཀྱི་ཞབས་ལས་ཏེ་བཀའ་ཆོས་ཕྱག་ཆེན་གྱི་ཟིན་བྲིས་འདི་ཚུ་ཏེ་ད་ཡར་སྦེ་ཞུ་ཞུཝ་ཨིན་ཟེར་བླམ་འཆི་མེད་ཀྱིས་གསུངས་ཏེ་ལགས། ད་ཨ་ནི་སྐབས་ལུ་ཁོང་གནམ་མེད་ས་མེད་ཀྱི་ཚོར་བ་སྐྱོན་དྲགས་སྦེ། དེ་ལས་ཏེ་ཚོར་བ་གནམ་མེད་ས་མེད་དཀའ་ཐུབ་ཡོད་དེ་གིས་སྦེ་དེ་ལས་ཏེ་ཕྱི་རུ་ཨ་རྟག་ར་ཏེ་རུང་སྐྱབས་རྗེ་བསྟན་འཛིན་དོན་གྲུབ་ཨ་ནི་གསོལ་ཁ་གི་གཏོརམ་ཆུང་ཀུ་ཅིག་བཞེངས་དགོ་ལོ་པ་ལགས། ད་ཨ་ནི་གཏོརམ་འདི་བཞེངས་སྦེ་སྦེ་ཏེ་གཏོརམ་འདི་གསོལ་ཁ་ཏེ་གྲོལཝ་ཅིག་ཕྱི་བཤགས་དགོ་པས་ཟེར་མས། ད་ཨ་ནི་གཏོརམ་འདི་བཞེངས་ཆོག་ཤོམ་འགྱོ་མི་འདི་ཏེ་ད་རེས་བསམ་སེ་གནས་ཐོས་གྲོལ་བླམ་འཆི་མེད་སྦེ། དེ་ལས་ཁོ་གིས་ཨ་རྟག་ར་ཨ་ནི་དེ་ལས་ཏེ་གསོལ་ཁ་གི་གཏོརམ་འདི་བཞེངས་སྦེ་སྦེ། དེ་ལས་ཏེ་གསོལ་ཁ་གི་གཏོརམ་འདི་ཁོ་གིས་བཤགས་པར་འགྱོཝ་ཅིག་ཏེ་གཏོརམ་བཤགས་ནི་མེད་ལོ་པ་ལགས། བླ་མའི་གདོང་ཁ་ལུ་ཚར་ཅིག་བཤགས་ཟེར་བཏབ་སྦེ་ཏེ་ཁོང་གིས་ཕྱི་རུ་འཐུཔ་འདི་ཨ་ནི་གཏོརམ་འདི་བཀོ་ཚུགས་མི་ལོ། གནམ་མེད་ས་མེད་ཚོར་བ་དཀའ་ཐུབ་ཡོད་པའི་ལོ་རྒྱུས་མས། ཏེ་ཚར་ཅིག་འབདཝ་ད་ལུ་དེ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་བླ་མ་གཟིགས་བཞུགས་མས་ལོ། ཏེ་ཁོ་གཏོརམ་འདི་འབག་སྦེ་སྦེ་ཏེ་ཕྲང་ཕྲང་ཨ་ནི་སྦེ་ཚར་ཅིག་ཕར་ཕྱི་འབག་སྟེ་བལྟ་བའི་ཤུལ་ལས་ཕྲང་ཕྲང་ཕར་ཁོང་གིས་འཐུ་བའི་མཚམས་ནང་ལུ་ཡ་ཁྱོད་ཨ་ནཱ་བཞུགས་ཤིག་ཟེར། ད་ཨ་ནི་སྦེ་ཏེ་མར་གནམ་མེད་ས་མེད་ཏེ་རྗེ་གནམ་མེད་ས་མེད་ཞལ་གྱིས་ཞུ། ཨ་ནི་སྦེ་ཨིན་ཟེར། ཆོས་སྒྲུབ་པའི་སྐབས་ལུ་ཚོར་བ་དཀའ་ཐུབ་ཨ་ནི་སྦེ་བཏང་དགོ་ཁྱོད་ཟེར། ཁྱོད་ཨ་ནི་བཟུམ་ནང་མ་ཕྱད་འོང་མས་ཟེར། ཧེ་མ་རྗེ་བཙུན་མི་ལ་གི་ལོ་རྒྱུས་ཅིག་གསུངས་སྦེ་སྦེ་དེ་ལས་དེ་ནངས་པ་ལུ་གསུངས་མས་ལོ། ད་ཁྱོད་ཀྱིས་འཐུཔ་མས་པ་ཏེ་དེ་ཨིན་གཏོརམ་འདི། ད་གསོལ་ཁ་གི་གཏོརམ་འདི་ཨ་ཙི་དེ་བ་སྦོམ་ཅིག་སྦེ་བཞེངས་ཤིག་ཟེར་ཏེ་གསུངས་ཏེ་གི་སྦེ་ལོ་རྒྱུས་འདི་ཚུ་ཏེ་ད་བསམ་སེ་གནས་ཐོས་གྲོལ་བླམ་འཆི་མེད་ཀྱིས་ང་བཅས་ལུ་ཁྲིག་ཁྲི་ར་གསུངས་ནི་ཡོད་ལགས། ཁོང་ཧེ་མ་ཨ་ནི་སྦེ་དཀའཝ་སྤྱད་དེ་སྐྱབས་རྗེ་ཁྲི་ཟུར་གྱི་ཕྱག་ཞུ། བྲག་ཕུག་མ་ར་ཏི་ཀ་ལུ་ཏེ་ཚེ་སྒྲུབ་གནང་བའི་སྐབས་སུ་ལུ་དེ་ལས་ལོག་ཚེ་སྒྲུབ་འདི་ཚར་བའི་ཤུལ་ལས་ལོག་ཅིག་ར་གསུངས་ཡི་ཟེར་མས། སྐྱབས་རྗེ་ཁྲི་ཟུར་རིན་པོ་ཆེ་གིས། ཁྱེད་ར་ག་དེ་སྦེ་ཨིན་རུང་ཨིན། ད་ང་འདི་མ་ར་ཏི་ཀ་ལུ་འོང་མི་གི་དོན་དག་གྲུབ་ཅི་ཨིན་ཟེར། ད་དེ་ཁོང་གིས་ཞུ་མ་ཤེས་པས་ཟེར་མས། དོན་དག་ག་དེ་སྦེ་གྲུབ་ཅི་ག། དེ་གུ་ལུ་ཞོ་ཡང་མི་ལྷུང་ཟེར་མས་པ་ལགས། གནམ་མེད་ས་མེད་ཀྱི་ཨ་ནི་སྐུ་གཟི་ཚ་དྲགས་སྐུ་དབང་བཙན་དྲགས་འབད་ནི་འདི་གིས་དེ་ལས་ཏེ་ཞོ་ཡང་མི་ལྷུང་ཞུ་ནི་གི་སྤོབས་པ་ཡང་མ་བྱུང་མས། མནོ་བསམ་ཡང་མ་བཏང་མས་ཟེར། ད་ཨ་ནི་སྦེ་ལོག་རུང་ཏེ་སྐུ་ཚེ་དགུང་ལོ་95ཚུན་ཚོད་བཞུགས་མི་འདི་ད་ཨ་ནི་སྒང་ཏེ་མ་ར་ཏི་ཀ་ལུ་ཚེ་ཡི་སྒྲུབ་པ་གནང་མི་སྒང་ལས་ར་ཏེ་རུང་རྟགས་དང་མཚན་མ་འདི་ཚུ་བྱུང་སྟེ་གི་སྦེ་ཏེ་འབད་འབདཝ་འོང་ནི་མས་ཟེར། ཏེ་ད་བསམ་སེ་གནས་ཐོས་གྲོལ་བ་གིས་དེ་སྦེ་གསུངས་ནི་ཡོད་ལགས་ང་བཅས་ལུ། ད་ཨ་ནི་འབདཝ་ད་ལུ་ད་ཨ་ནི་ཡར་ལུ་བྱོན་མི་གི་སྐབས་དེ་ལུ་ཏེ་ཁོང་སྐྱབས་རྗེ་ཁྲི་ཟུར་བུ་ཏེ་ད་ཡར་མ་ར་ཏི་ཀ་ལུ་ཏེ་ད་ཚེ་སྒྲུབ་གནང་མ་བྱོན་མི་སྐབས་ཏེ་ད་རེས་ཁྲི་རབས་70པ་མ་བྱོན་ཟེར་མས་ལགས། ཏེ་ཁོང་མར་ཕག་མོ་གི་བསྙེན་པ་ཅིག་གནང་སྦེ་སྦེ་བཞུགས་ཅི་ཟེར། ང་བཅས་ར་སྤྱིར་བཏང་གི་ཏེ་ཕྱག་ཆེན་ཆོས་དྲུག་ནང་ལུ་ལྷག་པར་དུ་ཏེ་ཆོས་དྲུག་འདི་རྐྱབ་དགོ་པ་ཅིན་ཏེ་ཆོས་དྲུག་མ་རྐྱབ་པའི་གི་ཧེ་མ་ལས་ཨིན་ཅི་མིན་ཅི་ཕག་མོ་གི་བསྙེན་པ་འདི་བཏང་དགོ་ཟེར་ད་ང་བཅས་ར་ལམ་ལུགས་ཅིག་འདུག་པ་ལགས། ད་ཆོས་དྲུག་གནང་ནི་གི་དོན་དག་ལུ་ཏེ་ཕག་མོ་གི་བསྙེན་པ་གནང་གནངམ་འོང་ནི་མས། ཏེ་ཕག་མོ་གི་བསྙེན་མཚམས་ཅིག་གནང་སྦེ་བཞུགས་ཅི་ཟེར་མས། དེ་ནས་སློབ་དཔོན་བསོད་ནམས་རྒྱ་མཚོས་ཁྲི་དཔོན་མཛད་དེ་གཏུམ་མོའི་འཁྲུལ་འཁོར་སྦྱང་འགོ་ཚུགས་ཤིང་། ཁོང་ང་ཡི་སློབ་དཔོན་དུ་གྱུར་པ་ཡིན་པས་ད་ལྟའང་རྗེ་བླ་མའི་དོན་གྱི་རྒྱལ་ཚབ་ཏུ་མངའ་གསོལ་བ་བྱས། ད་ཨ་ནི་གི་སྐབས་ལུ་ང་བཅས་ར་ཏེ་ཆོས་དྲུག་སྦྱང་མི་སྐབས་ལུ་ཁྲི་དཔོན་དགོ་པས་པ། ཏེ་ང་བཅས་འབད་བ་ཅིན་ད་ཨ་ནི་སྟོན་དགོ་པས་ད་ལགས། ང་བཅས་ལུས་སྦྱོང་ཨིན་མས་པ། ཏེ་ད་རེས་ནངས་པ་ཡོ་ག་ཟེར་རྩི་ནི་འདུག་མེན་ན་ལགས། ད་ཨ་ནི་ཡོ་ག་ཊི་ཅར་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ད་རེས་སློབ་དཔོན་རྡོར་སློབ་རིན་པོ་ཆེ་བསོད་ནམས་རྒྱ་མཚོ་དེ་ལས་ཏེ་སྐྱབས་རྗེ་གི་ཁྲི་དཔོན་ཨིན་ཟེར་མས། དེ་ལས་མར་ལས་ཡར་གཏུམ་མོའི་གི་འཁྲུལ་འཁོར་འདི་ཚུ་ཏེ་སྦྱང་ནི་གི་འགོ་བཙུགས། ཏེ་ནཱ་ལས་ཡར་སྦེ་འབདཝ་ད་ལུ་ཏེ་ཆ་མཉམ་ཁྲི་དཔོན་འདི་ཏེ་ད་རེས་རྡོར་སློབ་མཆོག་གིས་སྦེ་མཛད་མཛདཔ་འབད་ནི་འདི་གིས་ཏེ་ཕྱོགས་གཅིག་ལས་འབད་བ་ཅིན་ཏེ་རྡོ་རྗེ་རྡོར་སློབ་རིན་པོ་ཆེ་ཏེ་ད་རེས་སྐྱབས་རྗེ་ཁྲི་རབས་70པ་གི་སློབ་དཔོན་ཨིན་ཟེར་མས་སྨོ་ལགས། སློབ་དཔོན་དུ་གྱུར་པ་ཨིན་པས་ན་རྒྱུ་མཚན་དེ་ལས་བརྟེན་ཏེ་གིས་ད་ལྟོ་ཡང་ཏེ་ད་རྗེ་བླ་མ་བསྟན་འཛིན་དོན་གྲུབ་ཀྱི་དོན་གྱི་རྒྱལ་ཚབ་སྦེ་མངའ་གསོལ་བ་དེ་ལ་ཁྲི་མངའ་གསོལ་ཏེ་འབད་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར། ང་ཡི་ལུས་ཀྱི་འཁྲུལ་འཁོར་ ང་ཡི་ལུས་ཀྱི་འཁྲུལ་འཁོར་བཅུག་པའི་རེ་བ་མེད་སྙམ་ཙ་ན་ཟེར། ད་སྐྱབས་རྗེ་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་སྐུ་གཟུགས་སྐུ་ཉ་སྐུ་ཤ་ཡང་ཅིག་སུ་ཅིག་ཏེ་དད་པ་གཉིས་པ་རྣམ་གསུམ་ཕར་ཚུར་བྱོན་བཞུགས་མི་ཅིག་མེན་པ། ད་ང་བཅས་ར་ག་གིས་ཤེས་ལགས། བཞུགས་ས་ཅིག་ཁར་བཞུགས་ད་ཞིནམ་ལས་རུང་མ་པ་ལས་ར་ཏེ་ཤིང་བཙུགས་བཙུགསཔ་བཟུམ་སྦེ་སྤང་ནི་མེད་མི་མས་པ་ལགས། ད་ཨ་ནི་འབད་ནི་འདི་གིས་ཡང་ད་ཨིན་གྱི་གཟུགས་ཀྱི་གནས་སྟངས་འདི་གིས་ཏེ་ད་ཆོ་འཕྲུལ་འདི་ཚུ་རྐྱབ་ད་ལུ་ཏེ་ག་དེ་སྦེ་འཁྲུལ་འཁོར་འདི་ཚུ་ག་དེ་སྦེ་འབད་སོང་ག་མནོ་དོགས་པ་ཏེ་ད་བཞེས་སུ་ཅིག་སྦེ་བཞུགས་བཞུགསཔ་མས། ཁོ་ར་ཏེ་ཆོ་འཕྲུལ་འཁོར་ཟེར་མི་འདི་ཆ་མཉམ་ར་ལུས་ཀྱི་སྦྱོང་བ་འབད་དོ་བ་ཏེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་མི་སེར་རེ་རེ་གཉིས་གཉིས་མ་གཏོགས་ཅིག་པོ་ཨ་ཙི་རེ་ལཱ་ཁག་ཐོན་ཐོན་འོང་ནི་མས། ཏེ་གཞན་ཧ་ལམ་ཏེ་འབད་མ་ཚུགསཔ་ཅིག་ག་ནི་ཡང་མ་མཐོང་མ་བྱུང་ཟེར་མས། མ་གཏོགས་ཕལ་ཆེར་སྐྱོན་མ་བྱུང་ཟེར། དེ་དུས་སློབ་དཔོན་ཁོང་ལ་ཧ་ཡང་གི་ཐ་ལི་རྙིང་པ་ཞིག་ཡོད་པ་དེ་ཟེར་མས། ད་ཨ་ནི་སྐབས་ལུ་སློབ་དཔོན་རྡོར་སློབ་སྦེ་ཏེ་ད་གནམ་མེད་ས་མེད་ཚོར་བ་ཐོན་ཐོན་དཀའ་ཐུབ་ཀྱི་ངང་ལུ་བཞུགས་པའི་གི་སྐབས་ཨིན་པས་ལགས། ཏེ་སློབ་དཔོན་ཏེ་ད་བསོད་ནམས་རྒྱ་མཚོ་ལུ་ཏེ་ཧ་ཡང་ཧ་ཡང་ཟེར་མི་འདི་ང་གིས་དེ་ཚེ་ཞུ་ཡི་སྨོ་ལགས། ཧེ་མ་ཨ་ནི་འདི་ང་བཅས་ད་རུང་ཀ་ལ་ཀ་ལ་ཟེར་སླབ་མས་སྨོ་ཤིག་ལགས། ད་ཨ་ནི་བོད་ལུ་དང་པ་ཐོན་མི་གི་སྐབས་ལུ་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་གི་སྐབས་ལུ་ཐོན་ཐོནམ་མས་པ། ད་ཨ་ནི་རྫམ་འདི་དང་པ་ཡང་ཏེ་ད་རྒྱལ་བ་ཐུབ་བསྟན་སྐུ་ཕྲེང་13པ་གི་སྐུ་མདུན་ལུ་ཏེ་ཕུལ་ཡར་ཕུལ། དཔེ་སྦེ་ཨ་ནེམ་ཅིག་ཏེ་ད་རེས་རྒྱ་གར་ནང་ལས་ད་ང་བཅས་ར་རྫམ་ཨ་ནེམ་ཅིག་ཐོན་ནུག། ད་ཨ་ནི་སྦེ་འདུག་ཟེར། ད་ཧ་ཡང་གི་རྫམ་འདི་ཏེ་ཅ་ཁྲོལ་ཁྲོལ་སྦེ་ཡང་ཁྲོལ་ཁྲོལ་སྦེ་ཏེ་ང་བཅས་ར་ནཱ་གི་སའི་རྫམ་བཟུམ་སྦེ་མེན་མས། ཏེ་དེ་སྒང་རྫམ་གསརཔ་ཐོན་མི་གུ་འབད་ནི་འདི་གིས་ཏེ་དེ་གི་མིང་འདི་ཏེ་ཨ་ནི་གུ་ད་ལྟ་ཨིན་ཟེར་མས་པ། དེ་ལས་རྒྱལ་བ་ཐུབ་བསྟན་རྒྱ་མཚོ་གི་ཕྱག་ལུ་བཞེས་མི་སྦེ་པ་ཨིན་མས། ཁོ་ར་ཏེ་དཔེ་མ་སྲིད་ཡག་པོ་ཅིག་འདུག། ཏེ་ད་ཧ་ནི་གོ་གི་མིན་འདུག། ཡང་ནི་ཡང་གོ་འདུག། ཧ་ཡང་ཟེར་བཞག་ཤོག་ཟེར། ཏེ་མིང་འདི་ཨ་ནི་སྦེ་བཏགས་བཏགསཔ་ཨིན་ཟེར་མི་ཅིག་ང་གིས་དེ་སྦེ་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་སློབ་དཔོན་ལུ་ད་ང་བཅས་ར་ཧ་ཡང་གི་ཐ་ལི་རྙིངམ་ཅིག་ཡོད་ཟེར་མས། ད་ཨ་ནི་ཐ་ལི་རྙིངམ་འདི་ལྟོ་གཡོ་བའི་སྐབས་ལུ་བྱ་ཁུ་རྩ་ཟེར་ཨ་ནཱ་ཨིན་ཟེར་མས། ཐ་ལི་འདི་ནང་ལུ་ཚོདམ་བཟོ་བའི་སྐབས་ལུ་གི་ཚོད་བསྲེ་ཆུ་བཤལ་ས་ཧ་ཡང་གི་ཐ་ལི་འདི་ཨིན་ཟེར་མས། དེ་ལས་ཕྱི་ལས་མགྱོནམ་འོང་པ་ཅིན་མགྱོན་མི་གི་ཏེ་གསོལ་ཚོགས་དྲངས་ལྟོ་ལུ་བྱིན་ས་ཏེ་ཧ་ཡང་གི་ཐ་ལི་འདི་ཨིན་ཟེར་མས། དེ་ལས་ང་བཅས་ར་ཡར་ངོ་མར་ངོ་གི་ཚོགས་འཁོར་བསྐོར་བའི་སྐབས་ཀྱི་དེ་ལས་ཏེ་ཚོགས་ཕུལ་ས་གི་ཏེ་ཧོད་འདི་དེ་ལས་ཏེ་ང་བཅས་ར་ཨ་ནི་ཧ་ཡང་གི་ཐ་ལི་ཨིན་ཟེར། ཐ་ལི་གཅིག་གིས་གོ་ཆོད་པ་ཟེར། ད་ཨ་ནི་ད་ལྟོ་ཡོད་པ་ཅིན་ད་རེས་ནངས་པ་ཨ་ནི་ཧ་ཡང་ཐ་ལི་འདི་ཡོད་པ་ཅིན་དྲན་རྟེན་རུང་བ་ལ་ཨང་སྙམ་པ་ཝའི། ད་རེས་ནངས་པ་ཧ་ཡང་ཐ་ལི་ཡོད་རུང་ཨ་ནི་ཡོད་རུང་ཀྲིག་ཀྲི་བཏང་ནུག། ང་བཅས་ར་ཧེ་མ་གི་དྲནམ་སེལ་ཚུགས་པས་པ་ཟེར་མས་ལགས། ད་ཨ་ནི་ཧེ་མ་ང་བཅས་ར་ཆོས་སྒྲུབ་པའི་སྐབས་ལུ་ཏེ་དཀའ་ཐུབ་སྨོ། རྗེ་བཙུན་མི་ལ་རས་པ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་རྫམ་གཅིག་གིས་མེད། ཏེ་རྫམ་གཅིག་འདི་ཏེ་ད་བཀྲ་ཤིས་དགའ་ཆ་ཨིན་མས། ཏེ་ད་ད་རེས་མ་བྱོན་ཟེརཝ་ད་ལུ་ཏེ་ད་བཀྲ་ཤིས་དགའ་ཆ་མེད་ཚེ་ང་རྣལ་འབྱོར་པ་ལུ་བཀྲ་ཤིས་དགའ་ཆ་ཟེར་ག་ཏེ་ཡོད་ཟེར། ཏེ་ཁོ་ར་རྫམ་གཅིག་གིས་བསྣམ་ནི་མིན་ནུག། རྫམ་འདི་བསྣམས་སྦེ་སྦེ་ད་ཨ་ནི་སྦེ་བྱོནམ་ད་ལུ་དགེ་རྟགས་རྐྱབ་གེ། དེ་ལས་རྫམ་འདི་ཏེ་ཆག་སོང་མས་ཟེར་མས་པ་བཀྲ་ཤིས་དགའ་ཆ་ལུ་ལགས། ཏེ་རྫམ་འདི་ཆགཔ་ད་ལུ་ཏེ་ལྟ་བུ་ན་བུ་ཟོ་ཆ་གི་ཚོདམ་བཀལ་བཞག་བཞགཔ་སྦེ་ད་རུང་རྫམ་གི་ནང་ཁོག་ནང་ལས་ད་རུང་རྫམ་ཁོ་ར་ཅོག་ར་འཐདཔ་སྦེ་ཨ་ནི་ཟོ་ཆ་གི་ཨ་ནི་དྲེབ་ཆག་ཆགཔ་ཅིག་ཐོན་ཐོནམ་ཨིན་ཟེར་མས། ད་ཨ་ནི་གི་སྐབས་ལུ་དེ་ལས་ཏེ་རྗེ་བཙུན་མི་ལ་གིས་ཞལ་རྩེད་སྦེ་རྫ་གཅིག་ཆག་པ་རྫ་གཉིས་བྱུང་། དེ་ཡང་བླ་མའི་བཀའ་དྲིན་ཡིན་ཟེར་ཏེ་གསུངས་མི་ལོ་རྒྱུས་འདུག་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཧེ་མ་གི་ཏེ་ང་བཅས་ར་སྔོན་བྱོན་རྒྱལ་བ་གོང་མ་འདི་ཕར་བཞག། ཏེ་ད་རེས་ནངས་པ་སློབ་དཔོན་བསོད་ནམས་རྒྱ་མཚོ་རྡོར་སློབ་རིན་པོ་ཆེ་ཞལ་བཞུགས་ཏེ་ཡོད་ལགས། ད་ཁོང་གིས་ཏེ་ད་ཆོས་ཞུ་ཉམས་ལེན་མཛད་པའི་གནས་སྐབས་ནང་གི་ཏེ་དཀའ་སྤྱད་སྡུག་རུས་བཏང་མི་གི་རྣམ་ཐར་ཅིག་ལུ་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་ད་རེས་ནངས་པ་གི་ཏེ་ང་བཅས་ར་མཚམས་རི་ཁྲོད་སྒོམ་ཉམས་ལེན་འབད་མི་འདི་ཚུ་འདི་ཏེ་ང་བཅས་ར་ལྟ་བུ་ན་བུ་སླབ་དོ་བཟུམ་སྦེ་ཏེ་གངས་བར་ན་གི་ཉིམ་སྲོ་སྤྲིན་བར་ན་མེན་སྤྲིན་བར་ན་གི་ཉིམ་སྲོ་གངས་བར་ན་གི་ཆུ་འཐུང་མི་ཐད་རི་བ་རི་ཨིན་མས་མནོཝ་མས་ལགས། ད་ཨ་ནི་སྦེ་ཧེ་མ་མཛད་མཛད་ནུག། མཛད་པ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ཏེ་ད་ང་བཅས་ར་སྐྱབས་རྗེ་རྡོར་སློབ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་སྒྲུབ་བརྒྱུད་བསྟན་པའི་གི་གཙུག་རྒྱན་ལགས། ཏེ་རྗེ་བླ་མ་བསྟན་འཛིན་དོན་གྲུབ་ཞི་བར་གཤེགས་ཚར་ཏེ་འབད་དེ་འབད་ས་ཅིག་རུང་ཏེ་ང་བཅས་ར་ཧེ་མ་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཏེ་འཇིག་རྟེན་ནང་ལུ་དགོངས་པ་རྫོགས་ཏེ་གིས་སྦེ་ཏེ་མི་འདི་ཚུ་ཏེ་དེ་ལས་གནམ་མེད་ས་མེད་ཀྱི་ཆོ་ངེ་རྡེབ་སྟེ་འོང་མི་གནས་སྐབས་ནང་ལུ་ཏེ་ནམ་མཁའ་ལས་ཏེ་ཡེ་ཤེས་ཀྱི་མཁའ་འགྲོ་མ་དང་ལྷ་འདི་ཚུ་གིས་དེ་ལས་ཏེ་ཁྱེད་མྱ་ངན་མ་བྱེད་ཟེར། ཏེ་འཇིག་རྟེན་གྱི་ཉི་མ་ནུབ་སྟེ་འབད་ས་ཅིག་རུང་ཟླ་བ་ཚེས་དོ་ཟེར། ཉི་མ་མེད་ཀྱང་ཟླ་འོད་འོད་གསལ་བ། རྣམ་དག་རི་ལས་འཁྲུངས་པའི་པཎྜི་ཏ། ཟླ་བ་གྲགས་པ་ཞེས་བྱའི་སྐྱེས་བུ་བྱུང་ཟེར་ལུང་བསྟན་ནི་འདུག་པ་སྨོ། ད་ཨ་ནི་བཟུམ་སྦེ་ད་སྐབས་ཅིག་ང་བཅས་ར་ཏེ་རྗེ་བླ་མ་བསྟན་འཛིན་དོན་གྲུབ་བཟུམ་ཅིག་ཏེ་སྒྲུབ་བརྒྱུད་བསྟན་པའི་གི་སྲོག་ཤིང་འདི་ཆགས་ཏེ་འགྱོཝ་ད་ལུ་ཚར་གཅིག་ཏེ་ག་ཡ་ར་སེམས་མྱ་ངན་གྱི་ཁང་པ་ལུ་ཐུམ་སྟེ་ཝའི་ད་བླ་མ་ཁོང་བཟུམ་ཅིག་མ་བཞུགས་ད་ག་དེ་སྦེ་འབད་ན་མནོ་མནོ་བསམ་བཏང་རུང་ཨིན་རུང་བློ་ཁེལ་དགོ་མིན་ནུག་པ་ལགས། དང་པ་ར་ང་བཅས་ར་སྐྱབས་རྗེ་ཏེ་ཁྲི་རབས་70པ་ཁོང་ར་བདེ་བར་གཤེགས་པ་སྐུ་དངོས་རྡོ་རྗེ་འཆང་ལས་དབྱེ་བ་མེད་པར་བཞུགས་པའི་གི་ཁར་ལུ་ཏེ་ལྷག་པར་དུ་ཏེ་ད་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཐུགས་གཏད་དེ་གིས་སྦེ་ཁོ་རའི་གི་སློབ་དཔོན་ཨིན་པས། ཏེ་དོན་གྱི་རྒྱལ་ཚབ་སྦེ་མངའ་གསོལ། ཏེ་ད་དོན་བརྒྱུད་ཀྱི་རྡོ་རྗེ་འཛིན་པ་ཆེན་པོ་ཏེ་རྡོར་སློབ་བསོད་ནམས་རྒྱ་མཚོ་ཁོང་བཞུགས་ནི་འདི་གིས་ལགས། ཏེ་སྒྲུབ་སྡེ་གི་ཆེད་དུ་ཨིན་ཟེར་བ་ཅིན་མཚམས་མི་ཕུད་རྡོག་གཅིག་གི་དོན་དག་ལུ་ཏེ་སློབ་དཔོན་གྱི་སྐུ་བ་རྒྱལ་བ་མ་གཟིགས་པར་ལ་རྒྱའི་ལུང་ཕུག་རྐྱབ་སྟེ་གིས་བྱོན་ཏེ་གིས་སྦེ་ཕྱག་ལཱ་མཛད་དེ་ལགས། ད་ཨ་ནི་ ཏེ་ང་བཅས་ར་གི་ཏེ་བསོད་ནམས་ཀྱི་བགོ་སྐལ་ལུ་ཐོབ་ཐོབ་ཅིག་མེན་ན་ཟེར་མནོཝ་མས་ལགས། ད་དེ་ཞོར་ཁར་སྦེ་ཏེ་ད་ཁག་ཆེ་མནོ་སྟེ་ཞུ་དཔ་ཨིན། ད་ཇི་ཙམ་ནས་ཏེ་སློབ་དཔོན་བསོད་ནམས་རྒྱ་མཚོ་ཡང་ཏེ་མར་ལས་ཡར་ཏེ་ད་རུང་ཁོ་རའི་གི་བཀའ་ཆོས་གསན་དགོ་མི་འདི་ཚུ་ག་ར་གསན་ཚར་སྦེ་སྦེ་ཏེ་ནཱ་འབྲུག་ཡུལ་དུ་ཏེ་བྱོན་དགོཔ་ཡར་སོ་ཡི་ཟེར་ཕྱིར་ཕེབས་དགོས་བྱུང་། ཁོ་བོ་ཆོས་དྲུག་ཁྲིད་སྙན་བརྒྱུད་དང་བཅས་པ་ཞུ་བའི་ཚུལ་བྱས་ཟེར། དེ་ལས་ད་ཕྱག་ལེན་འདི་འབད་ས་ཏེ་ད་ཁྲིད་དཔོན་ལས་སྦྱངམ་ད་ཏེ་ཆོས་དྲུག་གི་ཁྲིད་དང་སྙན་བརྒྱུད་འདི་ཚུ་སྙན་བརྒྱུད་ཀྱི་གདམས་ངག་ལགས། ད་ང་བཅས་ར་ཏེ་ལུས་མེད་མཁའ་འགྲོ་གི་ཆོས་སྐོར་ཟེར་སྙན་བརྒྱུད་ཀྱི་གདམས་ངག་ལེ་ཤ་ཡོད་སྨོ་ལགས། ད་ཨ་ནི་འདི་ཚུ་ཏེ་ད་རྗེ་བླ་མ་བསྟན་འཛིན་དོན་གྲུབ་ཁོ་ར་ལུ་ཞུ་ཡི་ཟེར་མས་ལགས། ཁྲིད་དཔེ་དཀོན་པ་འགའ་ཞིག་ཟེར། ད་ཨ་ནི་ཁྲིད་ཀྱི་དཔེ་ཆ་ད་རེས་ནངས་པ་བཟུམ་སྦེ་ཏེ་ང་བཅས་ར་ཆབ་གསང་ནང་མར་འགྱོ་རུང་དཔེ་ཆ། ཐབ་ཚང་ནང་འགྱོ་རུང་དཔེ་ཆ། ག་རི་ནང་འགྱོ་རུང་དཔེ་ཆ། ཕྱག་ཧིང་གི་སྒམ་ལོང་ད་རུང་དཔེ་ཆ་སྦེ་མིན་ནུག་པ། ད་རེས་ནངས་པ་དཔེ་ཆ་ཡོདཔ་ད་ལྷག་མི་མེད། དེ་ཁར་དཔེ་ཆ་ལྷག་མི་ཡོདཔ་ད་དཔེ་ཆ་མེད་པས། དེ་ལས་ཏེ་རྗེ་བཙུན་མི་ལ་རས་པ་གིས་གསུངས་མི་གི་དེ་ལས་ག་ཅི་ལོ་ཁང་པ་ཡོད་ཚད་བདག་པོ་མེད། བདག་པོ་སླེབས་ཚད་ཁང་པ་རེད། དེ་ཡང་མི་རྟག་སྒྱུ་མའི་དཔེ་ཟེར་མི་འདི་ཨིན་མས། དཔེ་ཆ་ཡོདཔ་ད་ལྟ་མི་མེད་སྨོ་ལགས། ལྟ་མི་ཡོདཔ་ད་དཔེ་ཆ་མེད་ཟེར། ད་ཨ་ནི་ཧེ་མ་ཏེ་ཁྲིད་དཔེ་དཀོན་པ་འགའ་ཞིག་ཏེ་དེ་སྔ་དཔེ་ཆ་དཀོན་ནི་འདི་གིས་ལགས། པར་ཡང་དེ་སྦེ་ཏེ་ད་བཏབ་ནི་གི་འཕྲུལ་ཆས་འདི་ཚུ་མིན་འདུག། ཏེ་དེ་ལས་བརྟེན་ཏེ་གིས་སྦེ་ཁྲིད་དཔེ་དཀོན་པ་འགའ་ཞིག་ཏེ་རང་ཉིད་ཏེ་ད་སྐྱབས་རྗེ་ཁྲི་རབས་70པ་ཁོ་ར་གིས་ཏེ་དབུ་ཅན་གྱི་ཡིག་གཟུགས་ཚུགས་མ་ལ་གོམས་འདྲིས་ཅན། སྤྱིར་བཏང་གི་དབུ་ཅན་གྱི་ཡི་གུ་ཚུགས་ཏེ་ཏེ་བྲི་ནི་ལུ་གནམ་མེད་ས་མེད་གོམས་ཤ་མེད་ཨིན་གསུངས། ཨིན་རུང་སྔགས་ལུགས་བཞིན་ཟེར་ཧེ་མ་ང་བཅས་ར་གི་དང་ཕུ་གི་ལམ་ལུགས་སྲོལ་ལྟར་དུ་སྦེ་འབྲུག་པའི་གི་སྡེ་ཤོག་གུ་ལུ་ཏེ་མནའ་ཚིག་གིས་སྦེ་ཏེ་ཁྲི་རབས་70པ་ཁོ་རའི་གི་ཕྱག་གིས་ར་བྲིས་ཏེ་ཡོད་གསུངས་མས། དེ་བཟུམ་སྦེ་རྗེ་བླ་མའི་གི་གསོལ་འདེབས་ཀྱི་ཕྱག་དཔེ་ཅིག་རྗེ་བླ་མ་བསྟན་འཛིན་དོན་གྲུབ་ཀྱི་གསོལ་ཁ་བསྡུས་པའི་གི་ཕྱག་དཔེ་ཅིག་ཏེ་སྐྱབས་རྗེ་གིས་བྲིས་ཏེ་ཕུལ་ཕུལ་ཡོདཔ་མས། དེམ་ཅིག་ཡོད་གསུངས་མས་ལགས། ཕྱག་དཔེ་ཁོ་གིས་བྲིས་པ་ཞུ་ཡོད། རྨི་ལམ་དང་འོད་གསལ་གྱི་སྐབས་ཟེར། ད་ང་བཅས་ར་མར་ལས་ཆོས་དྲུག་སྦྱང་མི་སྐབས་སུ་ལུ་གཏུམ་མོ་རྨི་ལམ་སྒྱུ་ལུས་འོད་གསལ་ཏེ་མར་ལས་རིམ་པ་བཞིན་དུ་སྦེ་སྦྱང་དགོ་སྨོ་ལགས། ད་ཨ་ནི་སྦེ་སྐབས་སུ་ལུ་ཆོས་དྲུག་འདུག་པ། ནཱ་རོ་ཆོས་དྲུག་ཟེར་སླབ་དགོ་མི་འདི་ཏེ་ཆོས་ཚན་རིམ་པ་རྣམ་པ་མ་འདྲཝ་དྲུག། ད་དེ་ཚུ་ང་བཅས་ཀྱིས་ད་ཕར་མིང་ཙམ་ཅིག་གོ་དགོ་མ་གཏོགས་ཅིག་པོ་དེ་ལས་ཏེ་ཨ་ནི་སྦེ་སྲིབ་འོ་མ་རྫོགསཔ་འདི་གིས་ཟ་བ་བཞིན་ཞིམ་ཟེར་མི་འདི་གི་གྲངས་ལས་ཨིན། སྲིབ་འོ་མ་རྫོགསཔ་ཟ་བ་བཞིན་ཞིམ་ཟེར་སླབ་མི་ཅིག་ཐོན་ནུག་པ་སྨོ། ཏེ་ག་ཏེ་བ་ཁྱོད་ཟ་བ་ཟ་ང་ར་འདི་མ་ཟ་བར་ངེ་གི་ཕོ་རྒནམ་གི་ཆ་རོགས་ཅིག་ཟ་ས་མཐོང་མཐོངམ་མས་ཟེར་མི་འདི་གི་གྲངས་ལས་མས། ད་ཆོས་དྲུག་གི་ཏེ་ད་དེ་ཚུ་མར་ལས་ཡར་གཏུམ་ལས་སྦེ་འགོ་བཙུགས་ཏེ་གིས་སྦྱངམ་ད་ལུ་ཏེ་མར་ལས་ཡར་ཏེ་ད་རྨི་ལམ་དང་འོད་གསལ་གྱི་སྐབས། ཏེ་རྨི་ལམ་དང་འོད་གསལ་གྱི་སྐབས་ལུ་ང་བཅས་ར་སྤྱིར་བཏང་གི་ད་རེས་ནངས་པ་རྨི་ལམ་སྦྱང་དགོ་མི་འདི་ཏེ་དང་པོ་རྨི་ལམ་བཟུང་། དེ་ལས་རྨི་ལམ་སྦྱང་། དེ་ལས་རྨི་ལམ་གྱི་དོན་མངོན་དུ་གྱུར་དགོ་པ། ད་ཨ་ནི་འབདཝ་ད་ལུ་ད་རྨི་ལམ་དང་འོད་གསལ་གྱི་སྐབས་མཚན་མོ་གཉིད་ཁུག་རན་ཙམ་ན་ཟེར། ད་གཉིད་ལམ་དང་འོད་གསལ་འདི་ང་བཅས་ར་གཉིད་ལམ་ཟེར་མི་འདི་རྨི་ལམ་སྒུག་སྟེ་གིས་སྦྱང་དགོ་པས། འོད་གསལ་ཟེར་མི་འདི་གཉིད་ཀྱི་ངང་དུ་སྦེ་སྦྱང་དགོ་སྨོ། ཏེ་ད་འོད་གསལ་ཟེར་མི་འདི་གཏི་མུག་འོད་གསལ་དུ་ཤར་བའི་གདམས་ངག་ཟེར། ཏེ་ད་12འོད་གསལ་སྦྱང་སྟེ་གིས་སྦེ་བཞུགས་མི་གི་དཔེར་ན་ལུ་གྲུབ་ཐོབ་ལ་དབང་པ་བཟུམ་ཅིག་འབད་བ་ཅིན་ཏེ་ད་ལོ་12འོད་གསལ་གྱི་ངང་ལུ་བཞུགས་པའི་ཟེར་ལོ་རྒྱུས་ཅིག་ཡོད་སྨོ་ལགས། གཉིད་ཁུག་སྟེ་གིས་སྦེ་ད་ཨ་ནི་བཟུམ་སྦེ་སྦྱང་དགོ་དོ་འབདཝ་ད་ལུ་ད་རྨི་ལམ་དང་འོད་གསལ་གྱི་སྐབས་ལུ་མཚན་མོ་ཏེ་ཕྱི་རུ་གཉིད་ཁུག་རནམ་ཅིག་དེ་ལས་སྐྱེ་ཤི་ལེ་ཤ་ཐོན། སྐྱེ་ཤི་མང་པོ་མདུན་ཡོང་ནས་དེ་ལས་གཉིད་ཡེ་ཁུག་མ་བཅུག་ཟེར། ཏེ་ང་བཅས་ར་གཉིད་ཁུག་ཞིནམ་ལས་སྦྱང་དགོ་པ། ཏེ་རྨི་ལམ་ལུ་འོད་གསལ་ལུ་ཟེར། ད་དེ་ནང་ཏེ་གཉིད་ལོག་རནམ་ད་སྐྱེ་ཤི་གནམ་མེད་ས་མེད་ཐོན་མི་ཅིག་ལས་སྐྱེ་ཤི་གིས་སོ་བཏབ། དེ་ལས་གཉིད་ལོག་མི་སྟེར་གསུངས་མས། ད་ཉིན་མོ་ཉམས་ལེན་མེད་པ་ལ་གཉིད་ཁུག་དུས་འོད་གསལ་གང་ནས་ཡོང་། གང་ནས་ཡོང་མེད་མས། ད་རྨི་ལམ་དང་འོད་གསལ་སྐབས་མཚན་མོ་གཉིད་ཁུག་རན་ཙམ་ན་སྐྱེ་ཤི་མང་པོ་ལེ་ཤ་ཅིག་ཏེ་ཐོན་འོང་སྟེ་གིས་སྦེ་གཉིད་མ་པ་ལས་ཁུག་མ་བཅུག་ལུ་བལྟས་ན་གྲོལ་འགྲོ་ཟེར། ད་མི་སྐྱེ་ཤི་ཟེར་མི་འདི་ཏེ་ང་བཅས་ག་ཅི་སླབ་རུང་སྐྱེ་ཤི་ཡར་ཕོ་རྐྱབ་སྟེ་རྐྱབ་ཟེར་སྨོ། ཕར་ཨ་ནི་འབོ་ཅིག་ཚང་སྟེ་ཡར་ཕོ་རྐྱབ་ཡར་འགྱོ། དམྱལ་བའི་ནི་མི་ཟིན་ཟེར། སྐྱེ་ཤི་བཟུང་དགོ་པས་ན་བ་ཅིན་སྐྱེ་ཤི་བཟུང་མི་ཚུགས་པ་ཏེ་ཨིན་མས། ད་ཨ་ནི་དམྱལ་བའི་འདི་མི་ཟིན། ད་བ་ད་ཆེན་པོ་ཆེན་པོ་ང་ག་ཕྱེ་ས་ར་བསད་ར་མནོ་བ་ཅིན་འདི་ང་བཅས་ར་ལས་རྒྱུ་འབྲས་ཟེར་མི་ཅིག་ཡོད་ནི་འདི་གིས་བསད་ན་འདི་མི་འགྲིག་སྙམ། ད་ཨ་ནི་སྐྱེ་ཤི་འདི་གིས་ལཱ་ཁག་རྐྱབ་ཅི་གསུངས་མས། ཐབས་ཆག་པོ་བྱུང་། ཉིན་མོ་ཉམས་ལེན་མེད་པ་ལ། གཉིད་ཁུག་དུས་འོད་གསལ་གང་ནས་ཡོང་ཟེར། དེ་ཉིན་མོ་ཉམས་ལེན་གནད་དུ་བསྣུན་པ་གཅེས་ཤིང་ཟེར། ད་ང་བཅས་ར་ཉི་མ་ག་ཏེ་ཏེ་ཉམས་ལེན་འབད་འབདཝ་མེད་པའི་གི་སྤྱིར་བཏང་གི་ཏེ་ཕྱི་རུ་གཉིད་ཁུག་ད་ལུ་འོད་གསལ་ལོ་ཟེར་མི་འདི་ཚུ་འདི་ལཱ་ཁག་འོང་ནི་མས་ཟེར་མས་ལགས། ཉི་མ་ག་ཏེ་ཉམས་ལེན་འབད་འབདཝ་མེད་པའི་ཏེ་ཉི་མ་གསལ་ཏོག་ཏོ་སྦེ་རྣམ་ཤེས་སྒོ་ལྔ་གསལ་ཏོག་ཏོ་སྦེ་སྡོད་པའི་གི་སྐབས་ལུ་ཡང་ཉམས་ལེན་མེད། ཕྱི་རུ་དབང་པོ་སྒོ་ལྔ་ཆ་མཉམ་ནང་ཁོག་ནང་འདུས། ཏེ་ང་བཅས་ར་མི་གཅིག་གིས་སླབ་པའི་ཀ་པ་ལི་ཟུར་ལྷོང་ནང་ཁོག་པ་ནས་ནང་ཁོག་ནང་བཙུགས་པའི་སྒོ་ལས་འདི་དེ་ལས་ཏེ་ཉམས་ལེན་ཟེར་མི་འདི་འོང་མ་ལཱ་ཁག་ཨིན་པས་ཟེར་མས་ལགས། ཉམས་ལེན་གནད་དུ་བསྣུན་པ་གཅེས། ད་ཉིན་མོ་ཉམས་ལེན་མེད་པ་ལུ་གཉིད་ཁུག་དུས་འོད་གསལ་གང་ནས་ཡོང་ཟེར། དེ་ཉིན་མོའི་གི་ཉམས་ལེན་གནད་དུ་བསྣུན་པ་གཅེས་ཤིང་ཟེར། དང་པ་ར་ ཕྱི་རུ་འོད་གསལ་དགོ་པ་ཅིན་ཧེ་མ་ཉིན་མ་ར་ཉམས་ལེན་འདི་ཏེ་ང་བཅས་ར་རྩ་འགེངས་དགོ་པས་གསུངས་མས། ཅིས་ཀྱང་མཚན་མོའི་ཉམས་ལེན་བྱེད་དགོས་ན་ཟེར། ཨིན་ཅི་མིན་ཅི་ཕྱི་རུ་གི་ཏེ་ཉམས་ལེན་རྨི་ལམ་དང་འོད་གསལ་གྱི་ཉམས་ལེན་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་སྐྱིད་ཤོས་མེད་པའི་གི་ས་ཁར་ཅིག་ཁར་ད་ས་བསིལ་ས་ཕ་ཇོ་སྡིངས་འདྲཝ་ད་རེས་ཨ་ད་རེས་ནངས་པ་བཟུམ་སྦེ་རྫ་སི་སྤོ་ཏོ་འདྲཝ་ད་ཨ་ནི་ཚུ་ནང་འབད་བ་ཅིན་དྲག་ནི་མས་གསུངས་མས་ལགས། གལ་ཆེ་བ་འདུག་གོ་ཟེར། ད་དེ་ལས་ང་བཅས་ར་གཟའ་འཛིན་ཡོད་སྐབས་དགེ་བ་གང་བྱས་ཀུན་ལ་ཕན་ཡོན་བསམ་གྱིས་མི་ཁྱབ་པ། རྣལ་འབྱོར་པས་རླུང་སེམས་དབྱེར་མེད་བསྒོམས་ན་ཕན་ཡོན་ཆེ་བར་གསུངས་པས་ཟེར། ད་ཨ་ནི་འབདཝ་ད་ང་བཅས་ར་ཉི་འཛིན་དང་གཟའ་འཛིན་སྨོ་ལགས། ད་ཉི་མ་གཟའ་འཛིན་དང་ཟླཝ་གཟའ་འཛིན་འདི་ཚུ་ཡོད་པའི་སྐབས་ལུ་དགེ་བ་ག་ཅི་འབད་རུང་ཏེ་ཕན་ཡོན་བསམ་གྱིས་མི་ཁྱབ་པ། ཟླ་འཛིན་བྱེ་བ་བདུན་འགྱུར། ཉི་འཛིན་བྱེ་བ་བཅུ་འགྱུར་ཟེར་ཏེ་དེ་སྦེ་གསུངས་ཏེ་གི་འདུག་ཟེར། ཕན་ཡོན་བསམ་གྱིས་མི་ཁྱབ་ཀྱང་ཟེར། ད་ལྷག་པར་དུ་ང་བཅས་ར་རྣལ་འབྱོར་པ་གིས་ཏེ་རླུང་སེམས་དབྱེར་མེད་བསྒོམ་པ་ཅིན་ཕན་ཡོན་ཆེ་ཤོས་དེ་ཨ་ནི་ཨིན་ཟེར་མས་པ། ང་བཅས་ར་རླུང་སེམས་བསྒོམ་མི་འདི། ཏེ་དེ་ཨིན་ར་ང་བཅས་ར་ཐིག་ལེ་དཀར་དམར་གཉིས་པོ་འདི་ཏེ་ད་ཐུག་ཕྲད་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་དུ་ཉི་མ་དང་ཟླ་འཛིན་ཉི་མ་དང་ཟླ་བ་གཟའ་འཛིན་ཤར་ཡི་ཟེར་ལོ་རྒྱུས་ཅིག་ཏེ་བཀའ་ཚིག་འདི་ཚུ་ནང་ལུ་དེ་སྦེ་གསུངས་ཏེ་འདུག་པ་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་རླུང་སེམས་དབྱེར་མེད་བསྒོམ་པ་བསྒོམས་ན་ཕན་ཡོན་ཆེ་བར་གསུངས་པས་ཟེར། ད་གསུངས་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ཏེ་གཟའ་འཛིན་ཅིག་དང་འཁེལ་ཏེ་གི་སྦེ་ཡོད་པའི་སྐབས་ལུ་ད་དེ་དང་བསྟུན་ཏེ་གི་སྦེ་ཏེ་སྐྱབས་རྗེ་ཁྲི་རབས་70པ་ཁོ་ར་གིས་རླུང་ཐུན་བཏང་སྦེ་སྦེ་ཏེ་ད་ཨ་ནི་རླུང་སེམས་ཀྱི་ཨ་ནི་ཉམས་ལེན་འབདཝ་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ཕྱི་རུ་རྗེ་བླ་མའི་གི་སྐུ་མདུན་ལུ་ཏེ་བཅར་སྦེ་སྦེ་ཏེ་ད་ཞལ་ལས་རླུང་སེམས་དབུ་མ་ཞུ་མ་སོང་ངམ་གསུངས། ད་ཨ་ནི་སྐབས་ལུ་ཏེ་ད་ཉིནམ་གཟའ་འཛིན་ཅིག་ལུ་ཕོག་ཕོགཔ་འོང་ནི་མས། ཏེ་ཉི་མ་གཟའ་འཛིན་དང་བསྟུན་ཏེ་གི་སྦེ་ཏེ་ང་བཅས་ར་ཨ་ནི་ད་རུང་རླུང་སེམས་ཀྱི་ཉམས་ལེན་འབད་མི་འདི་ཚུ་ཨ་ནཱ་ལུ་གནམ་མེད་ས་མེད་ཀྱི་བོགས་ཐོན་མི་ཟེར་མས་པ་ལགས། དེ་བཟུམ་སྦེ་ང་བཅས་ར་བསྙེན་པ་བཏང་མི་ཅིག་ཨིན་ནི་འབད་ས་ཅིག་རུང་དད་པ་གཉིས་པ་བསྙེན་པ་བཏང་མ་ཚུགས་པ་ཅིན་ཨ་ནི་ཉི་མ་གཟའ་འཛིན་དང་ཟླཝ་གཟའ་འཛིན་གྱི་སྐབས་འདི་ལུ་ཏེ་བསྙེན་པའི་གི་གྲངས་འདི་གནམ་མེད་ས་མེད་དེ་ནང་ལུ་ཏེ་ད་གྲངས་ཀྱི་འགྱུར་ཁྱད་གནམ་མེད་ས་མེད་ཐོབ་ནི་འདི་གིས་ལགས། ཨ་ནཱ་ལུ་ཁག་ཆེ་དྲགས་ཡོད་ཟེར་མས། དེ་ལས་བརྟེན་ཏེ་གི་སྦེ་ཏེ་ལ་ལུ་ཅིག་རུང་བསྙེན་པ་འདི་ཚུ་ཨ་ནི་ཉིནམ་གཟའ་འཛིན་དང་ཟླཝ་གཟའ་འཛིན་དང་འཁྲིལ་ཏེ་གི་སྦེ་ཏེ་ཉིནམ་གཟའ་འཛིན་དང་ཟླཝ་གཟའ་འཛིན་འདི་མིག་གིས་མ་མཐོང་པས་ཆུ་ཚོད་དུས་ཚོད་འདི་ཚུ་ཀྲིག་ཀྲིག་བཀག་སྟེ་གི་སྦེ་རུང་རྩིས་པའི་གི་ངང་ལས་ཉན། རང་གི་སྤོ་བོ་བཀལ་ཏེ་མ་འབད་བ་ཅིན་ད་ཆུ་ཚོད་ག་དེམ་ཅིག་ལས་སྐར་ཆ་ག་དེམ་ཅིག་ལས་གཟའ་འཛིན་ཤིཝ་ཨིན་ན། ག་དེམ་ཅིག་ལས་གྲོལཝ་ཨིན་ན། ཨ་ནི་གི་བར་ན་ཁོ་གི་དུས་ཚོད་འདི་ལུ་ཀྲིག་ཀྲིག་ཏེ་བསྙེན་པ་འདི་ཚུ་བཏང་པ་ཅིན་ཏེ་དང་ཕུ་ཏེ་ང་བཅས་ཀྱི་རྗེ་མཁན་ཁྲི་རབས་60པ་ཨིན་མས་སྨོ་ལགས། ད་ཨ་ནི་རྗེ་ཆོས་ཀྱི་དབང་ཕྱུག་ཟེར་མི་འདི་ཚུ་ཏེ་ཨ་ནི་ག་ཅི་ན་རྡོ་རྗེ་གོ་ཁྲབ་སྤྱི་ཐུབ་རྡོ་རྗེ་གོ་ཁྲབ་ཟེར་མི་འདི་ཚུ་གིས་བསྙེན་པ་གནངམ་ད་ལུ་ནག་རྡོག་ཅིག་ཨ་ནཱ་ལྕེ་འོག་བཙུགས། ད་ཨ་ནི་གཟའ་འཛིན་དང་འཁྲིལ་ཏེ་གི་བསྙེན་པ་གནངམ་ད་ལུ་དེ་ལས་ད་ཨ་ནི་བསྙེན་པ་འདི་གཟའ་འཛིན་འདི་གྲོལཝ་ཅིག་ད་ཨ་ནི་ནག་གི་ནང་ལས་ལྕེ་ཁུ་འཁྱིད། ཨ་ནི་ལྕེ་ཁུ་འདི་ཕྲང་ཕྲང་ར་མིའི་གདོང་ཁར་མ་སྟོན་པར་རང་གིས་བཀོད་མ་བཏང་ད་པ་ཅིན་དེ་ལས་དེ་གི་ལུས་ལུ་ཡོད་པའི་གི་ནད་གཞི་ནད་རིགས་404གི་སྨན་དེ་བ་མཆོག་ཏུ་གྱུར་པ་མེད་པའི་གི་ཁར་ལུ་རང་ལུས་སྲུང་བའི་རྡོ་རྗེ་གི་གོ་ཁྲབ་ཡང་དེ་བ་ལྷགཔ་མེད་ཟེར་ཏེ་གསུངས་མི་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཧེ་མ་ཏེ་རྗེ་ཆོས་ཀྱི་དབང་ཕྱུག་གིས་ཨ་ནི་སྦེ་མཛད་པའི་ལོ་རྒྱུས་ཅིག་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་བསྙེན་པ་གནང་མི་འདི་ཚུ་གིས་ཨ་ནི་མས། ད་དེ་མ་ཡིན་པ་གཞན་ང་བཅས་ར་ཏེ་ད་ལ་ལུ་ཅིག་རུང་ཕྱག་ཏེ་ང་བཅས་ར་དེ་ནང་ལུ་ད་ག་ཅི་ར་འབད་རུང་ལགས། ཏེ་གནམ་མེད་ས་མེད་ཀྱི་དགེ་བ་བསམ་གྱིས་མི་ཁྱབ་པ་ཨིན། ད་ཨ་ནི་དང་བསྟུན་ཏེ་ཏེ་རླུང་སེམས་ཀྱི་ཉམས་ལེན་ཅིག་འབད་འབད་འབད་ཏེ་ཕྱི་རུ་མར་ཏེ་རྗེ་བླ་མ་བསྟན་འཛིན་དོན་གྲུབ་ཀྱི་སྐུ་མདུན་ལུ་བཅརཝ་ད་ལུ་ཏེ་བླ་མ་གིས་གསུངས་མས་ཟེར་མས། རླུང་སེམས་དབུ་མ་ཞུ་མ་སོང་ང་ཟེར། ཝའི་ད་རེས་འབདན་ཁྱོད་ཉི་འཛིན་དང་འཁྲིལ་རླུང་སེམས་ཀྱི་སྦྱང་རླུང་ཐུན་འདི་ཚུ་བཏང་འབད་འབད་རླུང་སེམས་དབུ་མ་ལུ་མ་ཞུ་ག་ཟེར་གསུངས་མས་ཟེར་མས། དེ་ལས་ཏེ་སྐྱབས་རྗེ་ཁྲི་རབས་70པ་གིས་རྗེ་བླ་མ་ལུ་ཞུ་མ་ཞུ་གང་ཡིན་ཡང་མ་ཤེས། རྣམ་རྟོག་གི་ཁས་དྲགས་ཡིན་ནམ་བདེ་མི་བ་ཞིག་བྱུང་ཟེར། ད་རླུང་སེམས་དབུ་མ་ཞུ་མ་ཞུ་དེ་ཧ་མ་གོ་ལགས། ཏེ་ཨིན་རུང་ཏེ་ད་ང་རའི་གི་སེམས་ཀྱི་རྣམ་རྟོག་གིས་བཟོ་བས་ན་མ་ཤེས། ཨ་ཙི་ཙི་སེམས་ཀྱི་བདེ་ཉམས་ཏེ་བདེ་ཏོག་ཏོ་ཅིག་ཏེ་འོང་ཡི་ཟེར་ཞུཝ་ད་ལུ་ཏེ་ད་རྗེ་བླ་མ་གིས་གསུངས་མས་ཟེར་མས། རྣམ་རྟོག་གི་ཁྱད་པར་ཟེར་རྒྱུ་མིན་འདུག། རང་བཞིན་གྱི་རྟེན་འབྲེལ་དབང་གིས་འོང་ཟེར་བ་ཡིན། ད་དེ་རྣམ་རྟོག་གི་ཁྱད་པར་ཟེར་མེན། ང་བཅས་ར་ཕྱི་ནང་གི་རྟེན་འབྲེལ་དེ་འཛོམས་དགོ་ཟེར། ཕྱིའི་ཉི་ཟླ་གི་གཟའ་འཛིན་གྱི་སྐབས་དེ་ལུ་ནང་རང་གི་རྡོ་རྗེ་ཡི་ལུས་ལུ་གནས་པའི་གི་ཐིག་ལེ་དཀར་དམར་དེ་ཚུ་ཡང་ཐུག་ཕྲད། དེ་དང་བསྟུན་བསྟུན་མི་གི་རྟེན་འབྲེལ་གྱི་ནུས་པ་ཅིག་འོང་ནི་ཡོད་ཟེར་གསུངས་མི་ཨིན་ཟེར་མས་པ། གཟའ་འཛིན་འདི་ད་གཟའ་འཛིན་འདི་ལུ་ང་བཅས་ར་ཚན་རིག་པའི་གི་ཁ་ཐུག་ལས་བཤད་ཚུལ་ཏེ་ད་དེ་རུ་སོ་སོ་ཡོད་སྨོ་ལགས། དེ་བཟུམ་སྦེ་ཕྱི་རོལ་གྱི་རིག་བྱེད་ཀྱི་གཏམ་རྒྱུད་ལས་འབད་བ་ཅིན་ཏེ་གཟའ་འཛིན་བཤད་ཚུལ་སོ་སོ་ཡོད་ལགས། དེ་ལས་མདོ་དྲན་པ་ཉེར་བཞག་ལས་ཏེ་ད་ཉི་ཟླ་གཟའ་འཛིན་བྱུང་ཚུལ་གྱི་ཅིག་བཤད་དེ་ཡོད་དོ་མེན་ཏེ་ང་བཅས་དེ་མ་མཇལ་ལགས། སློབ་དཔོན་ཆེན་པོ་ལུ་གཟའ་རཱ་ཧུ་ལ་རང་གིས་ཞུ་ཡི་གི་ཚུལ་ཅིག་ཡོད་ལགས། དེ་བཟུམ་སྦེ་ང་བཅས་ར་ཕར་ཁྱབ་འཇུག་གི་བསྟོད་པ་ནང་ལུ་ཡང་ཏེ་ད་ཀུན་མཁྱེན་པད་དཀར་གྱིས་ཉི་མ་ཟླ་བ་ལྟོ་རུ་ཟ་ཟེར་ཏེ་གཟའ་ཁྱབ་འཇུག་རཱ་ཧུ་ལ་ལྟོ་བཀྱེསཔ་ད་ལུ་ཉིམ་དང་ཟླཝ་ཟ་ཡི་ཟེར་དེ་སྦེ་གསུངས་ཏེ་བཞག་ནུག་ལགས། ཏེ་ད་ཉི་མ་ཟླ་བ་ལྟོ་རུ་ཟ་ཟེར་ཨིན་མས་ལགས། དེ་ལས་ནང་པ་སངས་རྒྱས་པའི་གི་ཐུན་མོང་མ་ཡིན་པའི་ལུགས་ཀྱི་བཤད་ཚུལ་འདི་ད་ལྟོ་ཡང་གསང་སྔགས་ཀྱི་ཉམས་ལེན་དང་སྦྱར་ཏེ་གི་ཏེ་བཤད་ནི་ཅིག་འདུག། ད་ཨ་ནི་འདི་ཚུ་མ་འགལ་བར་སྐབས་དང་བསྟུན་ཏེ་གི་དགོངས་པ་ལེན་ཤེསཔ་ཁག་ཆེ་དགོ་ཟེར་མས། གལ་ཆེ། ཚན་རིག་པའི་ལུགས་འདི་སངས་རྒྱས་པའི་ལུགས་འཛིན་དག་ལ་བཤད་པ་ཅིན་ དེ་མི་བདེན་གསུངས་མས། ཁོང་ཚན་རིག་པའི་ལུགས་དེ་ང་བཅས་ནང་པ་སངས་རྒྱས་པའི་ལུགས་འཛིན་མི་ལུ་བཤད་པ་ཅིན་ཏེ་ང་བཅས་ཁས་མི་ལེན་གསུངས་མས། སངས་རྒྱས་པའི་གི་ལོ་རྒྱུས་དེ་ཀྱང་ཁོང་ཅག་ད་ཚན་རིག་པའི་གི་ལུགས་ལས་ད་བདག་འཛིན་གཉིས་འཛིན་ད་ཨ་ནི་སྦེ་ཨིན་མས་ཟེར་ང་བཅས་ནང་པ་སངས་རྒྱས་པ་ལུ་བཤད་འོང་པ་ཅིན་ནང་པ་སངས་རྒྱས་པ་དེ་ཚུ་ཁས་མི་ལེན་གསུངས་མས། ང་བཅས་ནང་པ་སངས་རྒྱས་པ་དེ་སངས་རྒྱས་ཁོ་རའི་གི་གཞུང་མདོ་དྲན་པ་ཉེར་བཞག་དང་ཏེ་དེ་ཚུ་ནང་ལུ་གསུངས་ཡོདཔ་ད་དེ་གི་རྗེས་སུ་འབྲངས་ཏེ་འགྱོ་ནི་དེ་གིས་ཝའོ་ཚན་རིག་པ་གིས་དེ་སྦེ་སླབ་མས་ཟེར་ཡ། སངས་རྒྱས་ལས་དེ་ཁོང་ཚན་རིག་པ་དེ་ཚུ་མཁསཔ་འདྲས་ཟེར་སླབ་འོང་ཟེར་མས་ལགས། དེ་ལས་དེ་དང་ཅོག་ར་འཐདཔ་སྦེ་ར་ང་བཅས་ར་དེ་བཞིན་སངས་རྒྱས་པའི་གི་འདོད་ཚུལ་ང་བཅས་ར་ནང་པ་སངས་རྒྱས་པའི་ལུགས་ཀྱི་ཉི་ཟླ་གཟའ་འཛིན་གྱི་འདོད་ཚུལ་དེ་རུང་ཚན་རིག་པའི་གི་ལུགས་འཛིན་མི་དེ་ཚུ་ལུ་བཤད་པ་ཅིན་ཁོང་ཚུ་གིས་ཡིད་མི་ཆེས་གསུངས་མས། ཁོང་ཚུ་གིས་མངོན་སུམ་དུ་ཡོད་པ་མ་མཐོང་བ་ཟེར། དེ་ཚུ་ག་ནི་ཕར་མངོན་སུམ་ཡོད་པ་མ་མཐོང་གི་ཁོང་ར་གིས་ཨ་ནི་སྦེ་ཡོད་ཚུལ་གྱིས་སྦེ་ཏེ་ཧ་ལམ་ཅིག་ཏེ་ད་ཉམས་དགུ་སྐྱེ་ཤེས་ཤེསཔ་ཨིན་པས། དེ་ལུ་ཡིད་ཆེས་འབད་མི་དེ་ཚུ་ཏེ་ད་ང་བཅས་ར་རིག་པ་རྙིང་པ་ཆོས་ལུགས་རྙིང་པ་རིག་གནས་རྙིང་པ་ཨིན་པས་ཟེར་དེ་ར་འདུག་སྙམ་པ་འོང་ཡང་ལེགས་པར་བརྟགས་ནས་བཤད་དགོས་པ་མཐོང་ངོ་ཟེར། ད་ཨ་ནི་ཉི་ཟླ་གཟའ་འཛིན་གྱི་སྐབས་ལས་འཕྲོས་པའི་གི་གཏམ་ཨིན་པས་ལགས། ལགས་སོ།